དྲ་མིག་རྩེ་ང་ཚང་གི་འཐུས་མི་ལས་ཞུ་བ་ཅིག་འདུག། འདི་དོགས་སེལ་ཨིན་ན་དྲི་བ་ཨིན་ན་འདི་བཀོད་ད་ཟེར་ཞུ་ནི་སྦེ་ཨིན་ལགས། ལན་ལགས་སོ་བཀའ་དྲིན་ཆེ་ལགས། ད་ག་ཅི་ར་ཨིན་རུང་ང་ར་གིས་བསམ་འཆར་ཅིག་ཕུལ་ནི་ལགས། ད་ཏེ་ད་ཅི་མ་པ་དངུལ་རྩིས་བློན་པོའི་ཁ་ཐུག་ལས་ནཱ་ལུ་ཏེ་ཞུ་གནངམ་ད་རེས་སྐབས་ང་བཅས་ལུ་གསོལ་འདེབས་ཨིན་ཟེར་རེས་སྐབས་ཏེ་ང་བཅས་ཚོགས་མང་ལུ་ཏེ་ད་ལམ་ཨུ་ཚུགས་ཙམ་ཅིག་སྦེ་གསུངམ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་རུང་ཏེ་དེ་བཟུམ་ཅིག་འདི་ད་ནཱ་ལུ་གསུང་ཡང་མི་དགོ་པས་ཟེར་ཞུ་ནི་ལགས། ཏེ་རང་གི་དུས་ཚོད་ཁར་ལུ་བཙུགས་མ་ཚུགསཔ་ད་ཏེ་ཧེ་མ་གཞུང་གིས་ཏེ་དེ་སྦེ་ཡར་སོང་འདུག། ཏེ་ང་བཅས་ཀྱིས་འདི་དེ་སྦེ་མ་འབད་ཟེར་མི་འདི་ཞུ་དགོཔ་མིན་འདུག་ཟེར་ཞུ་ནི། ང་ར་ཁ་ཐུག་ལས་འབད་བ་ཅིན་ཏེ་ད་རུང་ད་ལྟོ་གི་ནང་གནད་དོན་གུ་གཞི་བཞག་པ་ཅིན་ཏེ་ཐུབ་ཏེ་ལེགས་ཤོམ་འགྱོ་ནི་གི་ཨིན་མས་པ་ལགས། ཏེ་ཧེ་མ་གི་ལོ་རྒྱུས་འདི་ཐོན་པའི་སྒང་ལས་ཏེ་ང་བཅས་ནཱ་ཞུ་དགོཔ་ཐོནམ་མས་ཟེར་ཞུ་ནི་ལགས། ཏེ་ང་བཅས་དགའ་སྟེ་གིས་སྦེ་ཞུ་དགོཔ་མེད་ལགས། ད་ལྟོ་གི་གནས་སྟངས་ལུ་ལྷོདཔ་ད་ཏེ་ང་གིས་ན་ཧིང་གཞེས་ཧིང་ལས་ར་ཏེ་འདི་ཚ་ཁ་མི་ཚུད། ཏེ་2023ཚུན་ཚོད་ཕར་འགྱངས་སྦེ་གནང་གེ་ཟེར། ཡང་ད་ལྟོ་ཏེ་མ་ཚུདཔ་ཚུན་ཚོད་ལུ་དུས་ཚོད་ཡང་བཀག་དགོཔ་མིན་འདུག་ཟེར་ཏེ་ལོག་ཅི་ལོག་ཅི་ཞུ་ཡི་ཟེར་ཞུ་ནི་ལགས། ཏེ་ཞུཝ་ད་ལུ་གསན་མ་བཏུབ་ཟེར་ཞུ་ནི་ལགས། ཏེ་ནད་ཡམས་འདི་2021ལས་འགོ་བཙུགསཔ་ད་ལས་ར་ཐོན་ཐོནམ་ཨིན་ལགས། ཏེ་འདི་ཇི་ཨེསི་ཊི་ཡང་ཏེ་འདི་སྒང་ལས་རྐྱངམ་ཅིག་ཏེ་ནད་ཡམས་དང་འབྲེལ་བཞག་སྦེ་ར་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་འདི་སྒང་ལས་ཏེ་ནད་ཡམས་ཀྱི་གནོད་པ་འདི་ག་དེམ་ཅིག་ཐོན་འོང་ག་ནམ་ཚུན་ཚོད་འགྱོ་འོང་ག་ཧ་ལམ་ཅིག་ང་བཅས་ག་ར་གིས་ཏེ་ཕོ་ཚོད་འདི་མཁྱེན་ར་མཁྱེན་ཟེར་ཞུ་ནི་ལགས། ཏེ་དེ་འབདཝ་ད་ཏེ་ཞུ་རུང་ར་ཏེ་འབད་ཚུགས་ར་ཚུགས་ཟེར། ཏེ་དང་པ་འཕྲུལ་ཆས་འདི་ཏེ་ལོག་ཅི་ར་དགོ་ཟེར། ཏེ་ད་རེས་འབདཝ་ད་འཕྲུལ་ཆས་མ་ཚུགས་པའི་གི་མ་ཚད་ཏེ་གཞན་མི་འདི་ཚུ་ཡང་བཅའ་སྒྲིག་མེད། ཏེ་ད་དཔལ་འབྱོར་གྱི་གནས་སྟངས་ཀྱི་ལུ་ཨིན་མས། ཏེ་དཔལ་འབྱོར་གྱི་གནས་སྟངས་འདི་ཧེ་མ་ལས་ར་དེ་སྦེ་ཡོད་ལགས། ཏེ་ནད་ཡམས་འདི་ཐོན་པའི་སྒང་ལས་ར་མ་ཐོན་པའི་སྒང་ལས་ར་ནང་འདྲེན་འབད་བའི་གི་ཏེ་རྒྱལ་ཁབ་ཅིག་ཨིན་མས། ཏེ་དེ་སྒང་ལས་ར་གོང་ཚད་འདི་ཡར་ཕར་འགྱོ་སྟེ་གི་སྦེ་ར་སྡོད་པའི་གི་རྒྱལ་ཁབ་ཅིག་ཨིན་ཕི་ལེ་ཤཱན་ཏེ་ཡར་འགྱོ་སྟེ་ར་སྡོད་མི་ལགས། ཏེ་འདི་ཚུ་ཡོད་ཞིནམ་ལས་ཏེ་གཞུང་གི་ཁ་ཐུག་ལས་རྒྱལ་རབས་དང་ལྡན་པའི་གི་ཨིན་ཟེར་ད་ཁྲལ་གྱི་བསྒྱུར་བཅོས་ཅིག་ཨིན་ཟེར་ནཱ་བཙུགས་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི། ཏེ་ལེགས་ཤོམ་ཨིན་མས་ཟེར། ཏེ་དེ་འབདཝ་ད་ཏེ་གཏམ་བརྗོད་བཟུམ་ཅིག་སྦེ་ལུས་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་དུས་ཅི་འབདན་སང་ཕོད་ལུ་སང་ཕོད་འབདན་གཞེས་ཕོད་ཟེར་ད་24གུ་བཀལ་ད་ཡི་ལགས། ཏེ་24འདི་ཏེ་ང་བཅས་ནཱ་མི་སྡོདཔ་འོང་ལགས་ག་ར། ད་ཨ་ནི་སྦེ་འབདཝ་ད་ཏེ་རོགས་ཤུལ་མ་གི་འཇོན་མི་འདི་ཚུ་གིས་ག་དེ་སྦེ་ལག་ལེན་འཐབ་འོང་ག། ཏེ་ང་བཅས་ར་གིས་སྨོན་ལམ་ལེགས་ཤོམ་སྦེ་བཏབ་པ་ཅིན་ཏེ་གྲུབ་འབྲས་ཐོན་ནི་གི་གོ་སྐབས་ཅིག་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ལོག་ཅི་ལོག་ཅི་ར་ནཱ་ཐོན་དགོ་མི་འདི་ཏེ་ཧེ་མ་ལས་ར་ང་བཅས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གི་སྦེ་ཏེ་ཕར་འགྱངས་འདི་རན་ཏོག་ཏོ་སྦེ་ཏེ་ང་བཅས་ཀྱིས་ཕུལ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ལོག་སྟེ་ལོག་ཅི་ར་ནཱ་འོངམ་ད་ལུ་ཏེ་ང་བཅས་ཏེ་ཡུདཔ་ཅིག་ཁ་ལས་ནཱ་ལུ་ཞུ་རུང་ཡང་སྟབས་མ་བདེ་ཁག་ཅིག་མས་ཟེར་ཞུ་ནི་ལགས། ཏེ་གཞན་དེ་ཅིག་གིས་ཏེ་ང་ར་ཁ་ཐུག་ལས་རེ་བ་འབད་བ་ཅིན་ཏེ་ཇི་ཨེསི་ཊི་འདི་ག་དེམ་ཅིག་སྦེ་ཏེ་ག་ཡང་མཐོ་སུ་ཙམ་ཅིག་མ་ཤེས་དམའ་སུ་ཙམ་ཅིག་སྦེ་བཀལ་ཏེ་གི་བཏུབ་ཟེར་ཞུ་ནི་ལགས། ཏེ་གཙོ་བོ་ར་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ནང་ན་ལས་ཐོན་མི་གི་ཁྲལ་གྱི་འོང་འབབ་ལས་ཟད་འགྲོ་བཏང་ནི་གི་ཉེན་ཁ་ལཱ་ཁག་རྐྱབ་སྟེ་ཡོད་པའི་གི་གནས་ཚུལ་ཡང་ནཱ་མ་ལང་པའི་གི་གནས་ཚུལ་ཡང་ཡོད། ད་ཨ་ནི་འབདཝ་ད་ཏེ་དུམ་གྲ་རེ་བསྡུ་ལང་འབད་དེ་གི་སྦེ་འབད་ད་པ་ཅིན་ཏེ་མ་བཏུབ་ཅིག་མ་མཇལ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་བཀལ་བའི་སྒང་ལས་བརྒྱ་ཆ་7གུ་བཀལ་ད་ཡི་ལགས། ཏེ་ད་རེས་མ་པ་བརྒྱ་ཆ་5དང་འོག་ཅིག་ཡང་ཡོད་ཟེར་ཡང་50ཚུན་ཚོད་ཡོད་ཟེར་མས་ལགས། ད་ཏེ་འབད་བ་ཅིན་བརྒྱ་ཆ་3དང་5གི་བར་ན་ལུ་བཀལ་ཏེ་གི་སྦེ་བསྡུ་ད་པ་ཅིན་ཏེ་དུམ་གྲ་དུམ་གྲ་རེ་འབད་བ་ཅིན་ད་རེས་ནད་ཡམས་ཀྱི་སྐབས་ལུ་ང་བཅས་ར་མ་དངུལ་མ་ལང་པའི་གི་སྐབས་ལུ་ཏེ་ཕན་ལགས་སྦེ་ཆེ་ནི་མས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་ཏེ་ག་དེ་སྦེ་འཐུས་ཤོར་ཨིན་ན་མ་ཤེས་ལགས། ཏེ་འཕྲུལ་ཆས་ཀྱི་ཐད་ཁར་ཡོདཔ་ད་ཏེ་ཧེ་མ་ལས་ར་ད་ལོ་གསུམ་གྱི་ཧེ་མ་ལས་ར་ང་བཅས་ར་བཅའ་ཁྲིམས་འདི་ཆ་འཇོག་གྲུབ་ཞིནམ་ལས་ཏེ་མ་པ་འདི་ཏེ་འཕྲུལ་ཆས་འདི་ཏེ་དེ་ཁར་གྲུབ་འབྲས་ཐོན་དགོཔ་ཅིག་ར་ཨིན་ཟེར་ཞུ་ནི་ལགས། ཏེ་མ་ཐོན་མི་འདི་ག་དེ་སྦེ་ཨིན་ན་ཏེ་ང་བཅས་ནཱ་ཞུ་ཡང་མི་ཤེས་པས། སྙན་ཞུ་འདི་མ་ཐོན་ཟེར་ར་ཅིག་ར་ཨིན་མས། ཏེ་མ་ཐོན་མི་འདི་ཏེ་ཁ་འབག་ལེན་མི་འདི་ཚུ་གིས་ལཱ་མ་འབད་བར་མ་ཐོནམ་ཨིན་ན་མ་པ་ཕྱི་གི་མཁས་མཆོག་འདི་ཚུ་བྱོན་མ་ཚུགས་འདི་གིས་ཟེར་ནཱ་ལུ་ཏེ་དེ་སྦེ་འདུག་ལགས། ཏེ་དེ་འབདཝ་ད་ཏེ་མཁས་མཆོག་འདི་ཏེ་བྱོན་པ་ཅིན་ཏེ་བྱོན་ཡང་ཚུགས་ཚུགས་འོང་ལགས། ཏེ་མ་ལེན་པ་ཅིན་ཏེ་ཁ་འབག་ལེན་མི་འདི་ཚུ་གིས་ཕྱི་ལས་མ་ལེན་པ་ཅིན་ཏེ་སང་ཕོད་ཡང་བྱོན་མི་ཚུགས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་འདི་ཏེ་ད་རེས་ཀྱི་ཨ་ནི་ང་བཅས་ར་ཅ་ཆས་ཀྱི་ཏེ་འཕྲི་སྣོན་འདི་ཏེ་ད་དུས་ཚོད་ཀྱི་ཐད་ཁར་འདི་ང་ག་ནི་ཡང་ཞུ་ནི་མེད་ལགས། ཏེ་འདི་ཨིན་རུང་ང་ར་གི་བསམ་འཆར་འདི་ད་ཨ་ནི་ཚུ་འདི་གཞུང་གི་ཁ་ཐུག་ལས་ཧེ་མ་ལས་ཡང་མཁྱེན་ཟེར་ཞུ་ནི་ལགས། ཏེ་ད་རེས་ཡང་ཁལ་གཅིག་ཏེ་བཞི་སྦེ་བཙུགས་སྦེ་ཏེ་འདི་ནང་ཡང་འགྱོ་མ་བཏུབ་པ་ཅིན་ཏེ་རོགས་མ་འོངས་པ་གི་ག་ཅི་མཛད་ནི་ཏེ་ལགས། ཏེ་གཞན་དེ་ཅིག་ཏེ་ད་ང་འབད་བ་ཅིན་ཏེ་ཨ་ནི་ཚེས་གྲངས་ཡང་བཀལ་དགོཔ་མིན་འདུག་ལགས། ཏེ་མ་འོངས་པ་ལུ་རོགས་སྟབས་བདེ་ཧིང་དང་འཁྲིལ་ཏེ་གི་སྦེ་ཏེ་ཚོགས་ཁང་ནང་ལུ་ལོག་སྟེ་ཏེ་བསྟར་སྤྱོད་ཀྱི་ཚེས་གྲངས་ཅིག་བཙུགས་སྦེ་ཏེ་ལག་ལེན་འཐབ་ད་རུང་མ་བཏུབ་མེད་ཟེར་མི་འདི་ང་བཅས་ཀྱིས་གོ་ཡངས་ཕྲང་གི་ཐོག་ལས་སྦེ་ཏེ་ཨིང་སྐད་ནང་འབད་བ་ཅིན་ཨིན་ཌེ་ཕི་ནིཊ་ཟེར་སླབ་མས། ད་ཨ་ནི་འདི་ཏེ་དེ་སྦེ་བཞག་པ་ཅིན་མི་བསམ་ག་ཟེར་ཞུ་ནི་ལགས། ཏེ་ཁལ་གཅིག་བཞི་སྦེ་བཟོ་ད་པ་ཅིན་ ཏེ་ནངས་པ་གནངས་ཚེ་སྲིད་ཚོགས་གསརཔ་འདི་ཚུ་གིས་འདི་ང་བཅས་ཀྱིས་ཇི་ཨེསི་ཊི་འདི་ལག་ལེན་མི་འཐབ་ཟེར་ཏེ་ཁས་བླངས་ཀྱི་གཞི་ཅིག་ལུ་འགྱུར་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབད་ནི་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་ཚེས་གྲངས་འདི་བཀག་ནི་མེན། མ་གཞི་ནཱ་ད་དགོངས་ཡངས་སྦེ་ཏེ་ནཱ་ལས་ཕར་རོགས་མ་འོངས་པ་ལུ་སྟབས་བདེ་ཧིང་དང་འཁྲིལ་ཏེ་ལག་ལེན་འཐབ་ནི་ཟེར་བཙུགས་བཞག་པ་ཅིན་ག་དེ་སྦེ་འཚམ་ག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་བསམ་འཆར་ལེགས་ཤོམ་སྦེ་ར་བཀོད་དེ་ཟེར་ཞུ་ནི་ཨིན། དོགས་སེལ་གྱི། ད་འདི་དགོངས་ཡངས་ཀྱི་ཐོག་ལས་བཞག་པ་ད་ཅི་སྟབས་མི་བདེ། ཁྲལ་གྱི་ཨིནམ་ལས་བརྟེན་ཏེ་གིས་སྦེ་ཡང་ཕྱིར་འཐེན་ར་འབད་དགོ་པས། ཡང་འདི་ཚེས་གྲངས་ཅིག་བཀག་སྟེ་གིས་ར་སྦེ་ཏེ་བསྟར་སྤྱོད་འབད་ནི་གི་དོན་ལུ་འདི་ཉིད་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དགོངས་ཡངས་བཞག་ཐབས་འདྲཝ་ཅིག་སྦེ་འབད་བ་ཅིན་དེ་ལས་སྤྱིར་བཏང་གི་ཏེ་ཏི་རུ་གི་བཅའ་ཡིག་མེནམ་བཟུམ་སྦེ་ཡང་འོང་བ། ཏེ་སྟབས་མི་བདེ་ཟེར་ཞུ་ནི་སྦེ་ཨིན། ཏེ་ང་རའི་ངོས་ལས་དོགས་སེལ་ཅིག་ཨིན་རུང་ར་ཞུ་བ་ཁག་བློན་ཆེན་ལུ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ཞུ་བ་ཅིག་གནང་སྟེ། ལགས་ལགས། མི་རྗེ་ཚོགས་པའི་དང་ཆ་རོགས་ཚུ་ག་ར་ལུ་བཀའ་དྲིན་ཆེ་ཞུ་ནི་སྦེ་ཨིན། ད་ནི་ང་བཅས་ཅ་ཆས་དང་ཞབས་ཏོག་གི་ཁྲལ་གྱི་ལོ་རྒྱུས་ཚུ་སླབ་ད་ང་ར་གིས་ལོ་གཅིག་ལྟ་བུ་ནངས་པ་ར་དེ་སྦེ་ར་ཞུ་ཡི་ལགས། ཏེ་ད་ལྟོ་སྦྲང་མ་རྩི་མངའ་གསོལ་གྱི་འཐུས་མི་གིས་ཞུཝ་ད་ལུ་ཨ་ནི་ཧེ་མ་གི་གསུང་གྲོས་གནངམ་ད་ལུ་སྦྲང་མ་རྩི་མངའ་གསོལ་གྱི་འཐུས་མི་གིས་དུས་ཚོད་འདི་གུ་ཅིག་གསུངམ་ད་དེ་ལུ་ང་ར་གིས་རྒྱབ་སྐྱོར་ཕུལ་ཡི་ལགས། ཏེ་ཐད་རི་བ་རི་སྦེ་དུས་ཚོད་མ་བཀག་པར་ཏེ་ཕར་འགྱངས་གུ་ཡངས་སུ་སྦེ་བཞག་པ་ཅིན་ཟེར་མི་ནི་ང་ར་གིས་རྒྱབ་སྐྱོར་ཕུལ་ཡི། རྒྱབ་སྐྱོར་ཕུལ་ཡི་ཟེརཝ་ད་ལུ་ག་ཏེ་ཨིན་མས་ཟེར་བ་ཅིན་མནོ་ཡི། ཨིན་རུང་ར་སྟབས་མ་བདེ་མི་འདི་དེ་སྔ་འབད་བ་ཅིན་ཏེ་ང་བཅས་ཀྱིས་ད་རེས་ཀྱི་ད་རེས་དུས་ཅི་གི་ཨིན་ལོ་བདུན་པ་ལས་འགོ་བཙུགས་ཚུགས་པ་ཅིན་ཏེ་ང་བཅས་ལུ་ལོ་ལྷགཔ་ཅིག་འདུག། ཏེ་ང་བཅས་ཀྱིས་འབད་ཚུགསཔ་ཟེར་ཁ་གསལ་ཞུ་ཡི་ལགས། ད་ད་རེས་འབདཝ་ད་ལུ་གནད་དོན་ཧམ་པ་ལེ་ཤ་ཡོད་པའི་ནང་ལས་ཅིག་ད་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ལོག་ནི་གི་དོན་ལུ་ཨ་ཙི་ཕན་ཐབས་ཅིག་འོང་ནི་མས། ད་རེས་ལག་ལེན་མ་འཐབ་པ་ཅིན་ཟེར་མི་ཅིག་དང་ཏེ་ད་ཅ་ཆས་གྲ་སྒྲིག་མ་འགྱོ་ཟེར་མི་འདི་མ་པ་ཅ་ཆས་ར་འདི་གྲ་སྒྲིག་འདི་ཡར་སོ་སྤུས་ཚད་ང་བཅས་ར་གིས་དགོ་མི་འདི་འདི་མ་ཐོབ་ལགས། ད་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་བ་ཅིན་ང་བཅས་ཀྱི་ནཱ་ལན་བཀོད་མི་དང་ཏེ་གསུང་གྲོས་གནང་མི་འདི་ཚུ་གི་ལན་བཟུམ་སྦེ་ཞུ་ནི་མས། ད་ཚོགས་ཆུང་གི་ཕྱག་ལཱ་མཛདཔ་ད་ལུ་ཨ་ནི་ཚུ་ག་ར་ལོ་རྒྱུས་འདི་ཚུ་ག་ཁ་གི་ཁུག་དག་ཏོག་ཏོ་སྦེ་ཚར་ཅིག་གཟིགས་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་གཞུང་གིས་སྦེ་ང་བཅས་ཀྱི་ནཱ་ལུ་བདེན་གཏམ་བཟང་འདི་ཞུ་དགོཔ་མིན་ནུག། ད་ཨ་ནི་ཅིག་ཕྱག་ལཱ་ངོ་མ་ཅིག་ང་བཅས་ར་ཚོགས་ཆུང་གིས་འདུག་ཟེར་ཞུ་ནི་སྦེ་ཨིན། ད་ནཱ་ལུ་ཅིག་2019་དང་21་གི་ལོ་རྒྱུས་ཨིན་ལགས། ད་ཅ་ཆས་དང་ཞབས་ཏོག་གི་ཁྲལ་གྱི་ལོ་རྒྱུས་འགོ་བཙུགསཔ་ད་ར་ཏེ་དངུལ་རྩིས་ལྷན་ཁག་གི་ཧོངས་ལས་ཨ་ནི་ཅ་ཆས་དང་ཞབས་ཏོག་གི་འཕྲུལ་རིག་གི་ཏེ་ཌི་ཇི་ཊལ་པོ་རོ་གརམ་འདི་བཟོ་ནི་འདི་ཏེ་རྒྱལ་ཁབ་ཕྱི་ཁ་ལུ་བྱིན་ནི་སྦེ་ཏི་རུ་ཐེར་འབུམ་570་དེ་ཅིག་སྦེ་ཕྱི་ཁ་བཏང་ཆོག་ཆོག་སྦེ་བཟོ་ནུག་ལགས། ད་ཨ་ནི་གུ་འདི་ཏེ་དངུལ་རྩིས་ལྷན་ཁག་དང་ང་ར་ཁ་སླབ་སྟེ་གིས་སྦེ་ད་ཏེ་རྒྱལ་ཁབ་ནང་ར་ང་བཅས་ནཱ་བཟོ་ཚུགས་མི་འོང་ག་མི་ཤེས། འགོ་ཅིག་ང་བཅས་ནཱ་བཙུགས་ཚུགས་པ་ཅིན་དེ་གིས་སྦེ་ང་བཅས་ནཱ་གི་ཁྱད་ཆོས་ལེ་ཤ་ལོག་ཁྱད་ཆོས་སྦྱང་བ་འབད་ཚུགས་ནི་མས་ཟེར། ང་བཅས་རྒྱལ་ཁབ་ལུ་ར་ཁེ་ཕན་གནམ་མེད་ས་མེད་འོང་ནི་མས། དང་པ་ཅིག་ལུ་ད་ཨ་ནི་སོཕཊ་ཝེར་ཌི་ཝེ་ལོབ་འབད་ནི་འདི་གིས་གཅིག། གཉིས་པ་ཚུ་ད་དེ་ལས་ཕར་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་ང་བཅས་ཀྱིས་ལག་ལེན་འཐབ་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་ཏེ་ཁྱད་ཆོས་ང་བཅས་ནཱ་ར་སྡོད་ནི་མས་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་སྦེ་DHI ལུ་ཕུལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ཚོགས་ཆུང་གིས་གསུང་གྲོས་གནང་སྦེ་འབདཝ་ད་ལུ་ཏེ་ད་ཞིབ་འཚོལ་ཅིག་ལེགས་ཤོམ་སྦེ་གནང་། དབྱེ་བ་ཅིག་ལེགས་ཤོམ་སྦེ་དཔྱད་གནང་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར། གཉིས་པ་ཟེརཝ་ད་ལུ་ད་ཨ་ནི་གུ་གསུང་གྲོས་གནངམ་ད་ལུ་ཁྲལ་གྱི་སྐོར་ལས་ག་ར་གི་སྐོར་ལས་གསུང་གྲོས་གནང་སྡོད་ད་པ་ཅིན་ཏེ་ང་ར་མ་པ་དེ་ལུ་ལན་མེད་ཟེར་ཏེ་ང་གིས་ཞུཝ་མེན། ཏེ་གསུང་གྲོས་འདི་མཇུག་བསྡུ་ཚུགས་ནི་བཟུམ་སྦེ་མི་མཐོང་མས་ཟེར་ཞུ་ནི་སྦེ། མ་གཞི་གིས་འདི་ད་བདེན་དང་བདེན་ག་རྫུན་ག་ཐུགས་ཁར་བབ་ག་མི་བབ་ག་ང་བཅས་ཀྱིས་ཞུ་ནི་མེད། ལན་མེད་པའི་གི་ལོ་རྒྱུས་འདི་ང་གིས་འབད་བ་ཅིན་ག་ནི་ཡང་མི་འོང་ཟེར་མནོཝ་མས་ལགས། ཏེ་དེ་ནང་ལུ་དྲི་བ་དྲིཝ་འཇམ་ནི་འོང་། ལན་ལཱ་ཁག་འོང་། ལ་ལུ་ཅིག་ལན་ལེགས་ཤོམ་སྦེ་འོང་། དེ་འབདཝ་ད་ཐུགས་ཁར་མི་དགྱེས་ནི་འོང་། ད་ཨ་ནི་འབད་ནི་འདི་གིས་ད་ཅི་གི་ནང་ལས་དེ་སྦེ་ར་ཨིན་མས་ལགས། ང་བཅས་ར་འཛམ་གླིང་རྒྱལ་སྤྱི་གི་གསུང་གྲོས་འདི་ཚུ་ག་ར་གནང་སྦེ་ཏེ་ནཱ་ཚོགས་ཁང་ནང་གསུང་གྲོས་གནངམ་ད་ར་དེ་སྦེ་འགྱོཝ་མས། དེ་རུ་ལྡོག་ཕྱོགས་ཀྱིས་ཚོགས་བརྡ་གསུང་ཏེ་གཞུང་གིས་ཞུ་སྦེ་ར་ཏེ་དེ་སྦེ་ར་ཡར་སོ་ནུག། དོ་རུང་རུང་ཚོགས་བརྡ་གསུང་ནི་ཡོད་པ་ཅིན་ཏེ་ང་བཅས་ཀྱིས་ཞུ་འོང་ཟེར་ཞུ་ནི་སྦེ་དེ་ལུ་ཁྱད་མིན་ནུག་ཟེར་ལགས། ད་ཨ་ནཱ་ད་ལྟོ་དུས་ཚོད་ཀྱི་ཁྱད་པར་ལུ་འབད་བ་ཅིན་སྦྲང་རྩི་མངའ་གསོལ་གྱི་འཐུས་མི་གིས་ཞུ་དོ་བཟུམ་སྦེ་ང་ར་གིས་ང་བཅས་ཀྱི་ལས་འགུལ་གཞུང་ཚོགས་ནང་ཁ་སླབ་པའི་ང་དེ་སྦེ་ར་སླབ་ཅི་ལགས། 2024 ཟེརཝ་ད་ལུ་གཞུང་ག་ཐོན་ག་མི་ཤེས་ཟེར། ཏེ་ལཱ་སྦོམ་ཅིག་འབད་ནི་གི་འགན་ཁུར་འདི་ཏེ་རྡོག་ཏོ་རེ་རེ་སྦེ་འབད་ཅི་འབད་དོ་བཟུམ་སྦེ་བཏོག་སྦེ་གཞུང་ཤུལ་མམ་གྱི་གནས་ཡུན་ལུ་བཞག་སྟེ་ཏེ་ང་ར་ར་འབད་བ་ཅིན་བློ་མི་བདེ་ཟེར་ང་དེ་སྦེ་ར་ཞུ་ཡི་ལགས། ཨིན་རུང་ཁྲལ་གྱི་ཁྱད་ཆོས་ཚུ་གིས་ཏེ་ཨ་ནི་སྦེ་ར་བཙུགས་དགོ་པས། ཏེ་ཏི་རུ་གི་བཅའ་ཡིག་ཅིག་འབདཝ་ད་དུས་ཚོད་ཅིག་བཙུགས་དགོ་པས་ཨིན་མས། ཏེ་ཚོགས་ཁང་ནང་གསུང་གྲོས་ཅིག་གནང་སྦེ་སྦེ་ད་ཨ་ནི་འདི་ཡང་ཅིན་ཕྱིར་འཐེན་ར་གནང་ཚུགས་པ་ཅིན་ཏེ་ང་ར་ལས་འབད་རུང་རྒྱབ་སྐྱོར་དེ་ལུ་ཡོད་ཟེར་ཞུ་ནི་སྦེ། ལོག་རུང་གཞུང་ག་ཨིན་རུང་ཏེ་ཟིན་བྲིས་བཏབ་སྟེ་བཞག་ཡི། ལོག་ནཱ་ཕུལ་ཆོག་པའི་གི་ཅ་ཆས་འདི་ཚུ་ག་ར་གྲ་སྒྲིག་ཡོད་ལགས། གཉིས་པ་ཟེརཝ་ད་ལུ་ད་མ་བཏོན་པར་བཞག་ནི་ཟེར་བ་ཅིན་ཏེ་ཨིན་ཌེ་ཕི་ནིཊ་སྦེ་ད་སྦྲང་རྩི་མངའ་གསོལ་གྱི་འཐུས་མི་གིས་ཞུ་དོ་བཟུམ་སྦེ་བཞག་ནི་གི་གོ་སྐབས་ཅིག་ཡོད་པ་ཅིན་སྟབས་བདེ་མི་འདི་ད་ཨ་ནི་འདི་ནི་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཡང་ན་ཕྱིར་འཐེན་བཏང་ནི་ཅིག། དེ་མེན་ཟེར་བ་ཅིན་ཏེ་ད་ཨིན་ཌེ་ཕི་ནིཊ་སྦེ་བཞག་ནི་ཅིག་ཡོད་པ་ཅིན་ཨ་ནི་ཅིག་དྲག་ནི་བཟུམ་སྦེ་ཚོརཝ་མས། ཏེ་གསུང་གྲོས་ཚར་ཅིག་གནང་ནི་གོ་སྐབས་ཅིག་འདུག་ཞུ་ནི་སྦེ། ད་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ ཁྲལ་གྱི་བཅད་མཚམས་ཀྱི་སྐོར་ལས་བརྒྱ་ཆ་ལས་7་བཟོ་མི་འདི་གི་སྐོར་ལས་རྒྱལ་ཁབ་ལུ་ཕན་ནུས་ག་དེ་སྦེ་ཡོད་ག་གི་སྐོར་ལས་དེ་ལས་ཨ་ནི་གི་པྲོ་གརམ་འདི་གི་སྐོར་ལས་ཏེ་ག་ཅི་གསུང་ནི་ཡོད་རུང་ང་བཅས་ལས་ལན་ག་དེམ་ཅིག་ཞུ་དགོ་རུང་ཚོགས་ཁང་ནང་ན་ཞུ་དགོ་རུང་ཚོགས་ཁང་ཕྱི་ཁར་ཞུ་དགོ་རུང་ཏེ་ང་བཅས་ལས་ལན་ཐོན་ཟེར་ཞུ་ནི་སྦེ་ཨིན་ལགས། འབྲུག་ནང་འཁོད་ཀྱི་ཁྱད་ཆོས་དང་གཅིག་ཁར་ཡང་གསུང་གྲོས་ལོག་ཅི་ལོག་ཅི་གནངམ་མ་ཚད་འཛམ་གླིང་ནང་གི་ཁྲལ་གྱི་ཁྱད་ཆོས་དང་གཅིག་ཁར་ཡང་ང་བཅས་གསུང་གྲོས་ལོག་ཅི་ལོག་ཅི་གནང་ཡི་ལགས། ད་ཨ་ནི་འབདཝ་ལས་བརྟེན་རང་གིས་ཅོ་རང་གིས་འབད་ཚུགསཔ་ཟེར་ང་གིས་ནཱ་ཞུ་རྩ་ལས་མེན། རང་མ་ཤེསཔ་རོགས་ལས་དྲིས་ཏེ་གིས་སྦེ་རོགས་ལས་ལྷབ་སྟེ་གིས་སྦེ་ཏེ་ལན་ར་འདི་དྲི་བ་ག་དེམ་ཅིག་ཡོད་རུང་གི་ལན་ང་བཅས་ལས་ཐོན་ཟེར་ཞུ་ནི་སྦེ་ཨིན་ལགས། ལགས།